བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཏེ་ཅིག་ཁར་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཕུརབ་རྒྱལམོ་དང་དབང་གསལ་སྤེལ་ཁང་ནང་ལས་ཏོ་ཁ་ཞུ་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་གསུམ་པའི་ཚོགས་ཐེངས་བདུན་པ་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་ཕྱི་ཚེས་2ཀྱི་ཚེ་གཞུང་གྲྭ་ཚང་གི་དཀྱིལ་འཁོར་སློབ་དཔོན་གསརཔ་ལུ་བཀྲ་ཤིས་ལེགས་དར་གནང་སྟེ་ཡོདཔ་ཨིན། ཏེ་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་རྒྱབ་སྐྱོར་གནམ་མེད་ས་མེད་མེད་མི་ལུ་བརྟེན་ཏེ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་འཕྲོ་མཐུད་དེ་ར་མཐོ་རིམ་ཤེས་ཡོན་ལྟ་ནི་ནང་ལུ་ཐོ་ཕོག་སྟེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ལྷགཔ་གི་ཚེ་སྤྱི་ཚོགས་གསུམ་པའི་ཚོགས་ཐེངས་བདུན་པ་མཇུག་བསྡུ་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། དེ་སྒང་སྤྱི་ཚོགས་ཀྱི་འཐུས་མི་ཚུ་གིས་མི་དབང་མངའ་ཞབས་མཆོག་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ཞབས་བརྟན་ཕུལ་བའི་ཁར་ལུ་མི་དབང་སྐུ་འཁོར་དང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་སྨོན་ལམ་ཚུ་ཡང་ཕུལ་ཡི། ཏེ་སྤྱི་ཚོགས་གསུམ་པའི་ཚོགས་ཐེངས་བདུན་པ་དེ་ཡང་འདས་པའི་ཟླཝ་གི་ཕྱི་ཚེས་2ལས་ཚོགས་ནི་འགོ་བཙུགས་ཡོདཔ་ཨིན། ཚོགས་དཔོན་དབང་ཕྱུག་རྣམ་རྒྱལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་ད་རེས་ཆར་ཆུ་འབེལ་བའི་གི་དུས་ཚོད་ཁར་ནུབ་ཕྱོགས་དང་ལྷོ་ཕྱོགས་རྫོང་ཁག་ཚུ་ནང་ཆིབས་བསྒྱུར་གནང་སྟེ་བདེ་སྲུང་གི་སྦྱོང་བརྡར་འབད་མི་དང་བདེ་སྲུང་རྒྱལ་ཡོངས་ཞབས་ཏོག་ནང་བཅའ་མར་གཏོགས་མི་ཚུ་ལུ་མཇལ་འཕྲད་གནང་སྟེ་ཞལ་བཀོད་དང་ལམ་སྟོན་བཟང་པོ་གནང་མི་དེ་གིས་ཁོང་ཆ་ཁྱབ་ཀྱིས་ད་ལས་ཕར་རྒྱལ་ཁབ་དང་མི་སྡེ་ནང་ལུ་ཕྱག་ཞུ་ནི་དང་ཁོང་ར་གི་མི་ཚེ་སྐྱོང་ནི་ནང་སེམས་ཤུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་པའི་ཞུ་ཡི། མི་དབང་མངའ་བདག་རིན་པོ་ཆེའི་ཞབས་ལས་ས་ཆ་ཡི་དཀའ་ངལ་ཚུ་ཡོངས་སུ་རྫོགས་པའི་སེལ་ནི་གི་ཐུགས་བརྩོན་གནང་སྟེ་ཁེ་ཕན་ཞུ་མི་མི་སེར་ཡོངས་བསྡོམས་150,000ལུ་ས་ཆ་ཡི་སྐྱིད་སྡུག་གནང་ཡོདཔ་དང་། གྲལ་ཁམས་གཅིག་ཁར་ལྷོ་ཕྱོགས་རྫོང་ཁག་རྩི་རང་དང་གསར་སྤང་གི་མི་སེར་113,000ལུ་ཡང་ས་ཆ་ཡི་སྐྱིད་སྡུག་གནང་བའི་ཁར་ས་ཐེབས་ཀྱི་རིན་གོང་ཡང་དགོངས་ཡངས་སྐྱིད་སྡུག་གནང་མི་དེ་གིས་མི་སེར་དེ་ཚུ་སེམས་འཚབ་འཚུབ་མེད་པར་བློ་བདེ་ཏོག་ཏོ་སྦེ་འཚོ་བ་སྐྱོང་ནི་དང་རང་མགོ་རང་འདྲོངས་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་མི་དབང་མཆོག་ལུ་ནམ་ཡང་བརྗེད་པར་ཕངས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཟླ་ངོ་གཅིག་གི་རིང་ཚོགས་མི་ཚོགས་འཛོམས་འདི་ནང་ལུ་རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་འཕྲི་སྣོན་དཔྱད་ཡིག་2022ཅན་མ་དང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་2022ཅན་མ་དེ་ལས་འབྲུག་གི་ལྟ་བཤལ་གྱི་ཁྲལ་བསྡུ་ལེན་གྱི་འཕྲི་སྣོན་དཔྱད་ཡིག་2022ཅན་མ་ཚུ་ཆ་འཇོག་གྲུབ་གནང་ཡི། ད་རུང་ཚོགས་ཁང་གིས་རྒྱལ་ཡོངས་ཚོགས་འདུ་གི་བྱ་བའི་གནས་བཅད་འཕྲི་སྣོན་འདི་ཆ་འཇོག་གྲུབ་ཡོདཔ་ཨིན། དེ་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་དཔྱད་ཡིག་དང་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་འབད་བའི་གི་ངན་ལས་བཀག་ཐབས་ཀྱི་མཐུན་སྒྲིག་ཚུ་ཡང་གསུང་གྲོས་གནང་ཡོདཔ་ཨིན། དེ་ལས་སྤྱི་ཚོགས་ལྷན་བཞུགས་ནང་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་སྙན་ཞུ་ལས་2021ཅན་མ་དང་འབྲུག་གི་མི་སྡེ་ལས་ཚོགས་ཀྱི་དཔྱད་ཡིག་2021ཅན་མ་དེ་ལས་འབྲུག་གི་ངན་ལས་བཀག་སྡོམ་གྱི་འཕྲི་སྣོན་དཔྱད་ཡིག་2021ཅན་མ་ཚུ་གུ་ལུ་གྲོས་བསྡུར་གནང་ཡི། ཏེ་སྤྱི་ཚོགས་ལྷན་བཞུགས་ཀྱིས་ངན་ལས་ཀྱི་གདོང་ལེན་ལུ་འཛམ་གླིང་སྤྱི་ཚོགས་ཀྱི་མཐུན་གྲོགས་འདི་ཆ་འཇོག་གྲུབ་གནང་ཡི། ད་རེས་ཚོགས་ཐེངས་ནང་གཞུང་གི་རྩིས་ལོ་2022ལས་23ཚུན་གྱི་འཆར་དངུལ་དཔྱད་སྒོ་ཡིག་ཆ་དངུལ་ཀྲམ་ཐེར་འབུམ་82དེ་ཅིག་དང་རྩིས་ལོ་2021ལས་2022ཀྱི་དོན་ལུ་ལྷན་ཐབས་འཆར་དངུལ་ཐེར་འབུམ་གསུམ་དང་ས་ཡ་800ལྷགཔ་ཅིག་གྲོས་འཆར་བཀོད་དེ་སྦེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཚེ་དབང་གིས་སྦེ་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་ཕྱི་ཚེས་2ཀྱི་ཚེ་བཀྲ་ཤིས་ཆོས་རྫོང་ནང་ལུ་སྦེ་སྐྱེས་ལོ་50ལང་མི་རྡོ་རྗེ་དབང་འདུས་འདི་གཞུང་གྲྭ་ཚང་གི་དཀྱིལ་འཁོར་སློབ་དཔོན་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་དཀྱིལ་འཁོར་སློབ་དཔོན་གྱི་ཕྱག་འགན་འདི་སྐུ་རིམ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་དཀྱིལ་འཁོར་བཞེངས་ནི་དང་མདོས་བཏང་ནི་བཟུམ་གྱི་བཅའ་སྒྲིག་རྐྱབ་ནི་ཨིན་མས། དབང་འདུས་ཕོ་བྲང་ལས་ཨིན་མི་སློབ་དཔོན་རྡོ་རྗེ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་མང་རབས་ཅིག་གི་རིང་ལུ་དཀྱིལ་འཁོར་སློབ་དཔོན་བགྲེསཔ་གི་ལས་རོགསཔ་སྦེ་ཕྱག་ཞུ་ནུག། ཏེ་ཁོ་གིས་སྐྱེས་ལོ་11ལས་སྤུངས་ཐིམ་གྲྭ་ཚང་ནང་ལུ་འཛུལ་ཞུགས་འབད་དེ་ཡོདཔ་མ་ཚད་ཤུལ་ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་འཛུལ་ཏེ་ཤེས་ཡོན་ཚུ་སྦྱང་བརྩོན་འབད་དེ་འདུག། དེ་བཟུམ་སྦེ་ཐིམ་ཕུག་སྤྱི་གཞིས་དགོན་པ་ལུ་སྦེ་སྐུ་མཚམས་ཡང་བཅད་དེ་ཡོདཔ་ཨིན་མས། སྤྱི་ཚོགས་ལྷན་བཞུགས་ནང་ལུ་མཉམ་འབྲེལ་ཚོགས་ཆུང་གིས་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་བྱིན་དགོ་པའི་གྲོས་འདེབས་འདི་ལུ་གྲོས་འདེབས་ཕུལ་མི་འདི་ལུ་འཐུས་མི་83ལས་82ཀྱིས་རྒྱབ་སྐྱོར་ཐོབ་མ་ཚུགསཔ་ལས་ཆ་འཇོག་གྲུབ་མ་ཚུགསཔ་ཨིན། ཏེ་དེ་སྦེ་གྲོས་ཐག་བཅད་མི་འདི་ལུ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་སེམས་དང་མ་ལྡན་པར་འདུག། དེ་ཡང་འཐུས་མི་ཚུ་གིས་བཤད་མི་ནང་གྲོས་ཆོད་དེ་སྦེ་ཐོན་དགོ་མི་འདི་ཡང་ཚོགས་དཔོན་གྱིས་གྲོས་འདེབས་འདི་གི་དོན་ལུ་རྐྱངམ་ཅིག་ཚོགས་རྒྱན་བཙུགས་བཅུག་མི་འདི་ལུ་བརྟེན་ཏེ་ཨིན་ཟེར་བཤད་ཅི། ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སླབ་མིའི་ནང་ངན་ལྷད་བཀག་སྡོམ་ལྷན་ཚོགས་ལུ་མི་སྟོབས་ཀྱི་རང་དབང་བྱིན་ནི་ཨིན་ན་དང་མེན་ན་གི་ཐོག་ལུ་ཐག་བཅད་པའི་སྐབས་བྱ་རིམ་ཚུ་ཚུལ་དང་མཐུནམ་སྦེ་མ་འགྱོ་ཟེར་ཨིན་མས། ཚོགས་དཔོན་གྱིས་ག་དེ་སྦེ་སྨོ་ཟེར་བ་ཅིན་ཏེ་ཇོའིནཊ་ཀོ་མི་ཊི་གིས་ང་བཅས་ཀྱི་དོན་ཚན་རེ་རེ་རེ་འགྱོཝ་ད་ལུ་ཚར་རེ་ཡར་སླབ་ཡར་ཐུག་དགོ་ལགས། དེ་འབདཝ་ད་ལུ་ཁོ་གིས་ཨ་ནི་གི་HR ཨིན་ཌི་པེན་ཌེནསི་ནང་ལུ་ལྷོདཔ་ད་ལུ་འདི་བོཊ་བཙུགས་བཅུག་མས་པ་ལགས། ག་ཅི་སྨོ། བི་ཀོསི་ཁོང་གིས་སླབ་ཨ་ནི་ རྒྱབ་སྐྱོར་ཡོད་ག་ཟེརཝ་ད་ལུ་སླབ་ཡང་མི་བཏུབ་པས་ལགས། Because it can be seen by all the members ལགས། གཞུང་སྐྱོང་གིས་མི་བཏུབ་པའི་ས་ད་ལུ་ཁོང་ཨ་ནི་ཨེ་སི་སི་གཅིག་ཁར་ལུ་ཨ་ནི་འགྱོ་ནི་མེད་པས་ལགས། ཨ་ནི་འབདཝ་ད་ལུ་དོན་ཚན་རེ་རེ་ལུ་འདི་ང་བཅས་ཀྱིས་མེ་ཤིན་ཡུསི་འབད་ནི་ར་མེད་ལགས། ང་བཅས་ཀྱི་གྲོས་ཆོད་འདི་ཐུགས་ཐག་བཅད་དེ་འོངམ་ད་ལུ་དོན་ཚན་རེ་རེ་གུ་མ་པ་ཕྱག་ཡར་སེང་མང་མི་གི་ཐོག་ལས་ཨིན་པ་ཅིན་ཏེ་ཆ་འཇོག་གྲུབ། མེན་པ་ཅིན་ལོག་སྟེ་གསུང་གྲོས་གནང་སྦེ་འབདཝ་མ་གཏོགས་དོན་ཚན་རེ་རེ་གུ་ཚོགས་རྒྱན་བཙུགས་ཏེ་འདི་དེ་སྦེ་འདི་ཧེ་མ་ལས་འགྱོ་ཡང་མ་འགྱོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨ་ཙི་ཙི་མགུ་ཡང་འཐོམས་སུ་ཅིག་ག་སྟབས་བདེཝ་སྦེ་སྨོ་ལགས། ཁོང་ར་ད་ཁ་ཙ་ཡང་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱིས་ལོག་ཅི་ར་ཞུ་ཡི་ལགས། བྱ་སྒོ་གི་རིམ་པ་འདི་མ་འཛོལ་ག་ཨ་ཙི་ཚར་ཅིག་གཟིགས་གནང་ཟེར། ཏེ་ཚར་གཉིས་གཉིས་རེ་ཞུ་རུང་ཡང་ཏེ་ད་རུང་ཚོགས་ཁང་གི་དབང་ཚད་འདི་ཁོང་ར་ལུ་ཡོདཔ་ད་དེ་སེལ་མ་བཏུབ་ཟེར་ཞུ་ནི། སྙན་ཞུ་ཕུལཝ་ད་ཡང་ཨ་ཙི་ཙི་བསམ་མ་རྫོགས་ལགས། ང་ར་གི་ཁྲི་འཛིན་གྱིས་ལགས། ནང་འཁོད་ཀྱི་ཞལ་འཛོམས་ནང་ལུ་ག་ར་ཞལ་འཆམ་བྱུང་སྟེ་སྦེ་ཐག་ཏོག་ཏོ་སྦེ་སྡོདཔ་ལགས། ཏེ་ང་བཅས་ར་གི་ཚོགས་ཆུང་གིས་གྲོས་འདེབས་ཕུལ་མི་འདི་གུ་ར་ང་བཅས་རྒྱབ་སྐྱོར་ཕུལ་ནི་མ་གཏོགས་ད་ནཱ་ཚོགས་མང་གིས་འབད་རུང་ཡང་བཏུབ་ཅི་མ་འབད་རུང་ཡང་བཏུབ་ཅི་ཟེར་ཡར་སོང་པའི་སྒང་ལས་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་འབྱུང་ཁུངས་མེདཔ་བཟུམ་སྦེ་ང་བཅས་ཀྱི་མཉམ་འབྲེལ་ཚོགས་ཆུང་གིས་ཕུལ་མི་གི་རྩ་ཚན་དོན་ཚན་རེ་རེ་གུ་ལུ་ཚོགས་རྒྱན་བཙུགས་དགོཔ་སྦེ་འདི་ང་བཅས་ར་གི་ཁྲིམས་བཟོའི་བྱ་འགུལ་གྱི་གནད་སྤྱོད་2017ཅན་མ་ནང་ལུ་བཀོད་དེ་གི་སྦེ་མེད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེའི་ཚོགས་དཔོན་དབང་ཕྱུག་རྣམ་རྒྱལ་གྱིས་གསུངས་མི་ནང་དེ་སྦེ་ཁག་གཉིས་བཀལ་མི་ཚུ་མི་བདེན་ཟེར་ཨིནམ་ད་ཚོགས་ཁང་གིས་ཚོགས་རྒྱན་བཙུགས་པའི་སྐབས་ཁྲིམས་བཟོའི་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་ར་འབད་ཟེར་ཨིན་མས། བྱ་རིམ་དང་འཁྲིལཝ་ད་མཐའ་དཔྱད་ཀྱི་སྙན་ཞུ་འདི་སྤྱི་ཚོགས་ལྷན་བཞུགས་ནང་འཕྲི་སྣོན་ཁ་སྐོང་གི་ཐབས་ལམ་བཟོ་ནི་མེད་པའི་ཁར་ཁྲི་འཛིན་ཡང་ན་འཐུས་མི་གིས་སྙན་ཞུ་ཕུལ་ཚར་ཞིནམ་ལས་ཚོགས་དཔོན་གྱིས་དཔྱད་ཡིག་དེ་གུ་ཚོགས་རྒྱན་བཙུགས་བཅུག་དགོ་ཟེར་བཀོད་དེ་འདུག། ད་རུང་ཚོགས་དཔོན་གྱིས་གསུངས་མི་ནང་ཁོ་གིས་འཐུས་མི་ཚུ་ལུ་གྲོས་འདེབས་འདི་ལོག་སྟེ་ར་མཉམ་འབྲེལ་ཚོགས་ཆུང་ལུ་བཏང་ནི་ཨིན་ན་ཟེར་དྲི་བའི་སྐབས་དེ་ལུ་འཐུས་མི་དག་པ་ཅིག་རྐྱངམ་ཅིག་གིས་རྒྱབ་སྐྱོར་ཕུལ་ཡི་ཟེར་ཨིན་མས། ཏེ་ཚོགས་དཔོན་གྱིས་གསུངས་མི་ནང་གསུང་གྲོས་ཀྱི་ཚབས་ཆེ་ཧིང་ལུ་བལྟ་སྟེ་ཚོགས་རྒྱན་འཕྲུལ་ཆས་ལག་ལེན་འཐབ་ཅི་ཟེར་ཨིནམ་ད་དེ་ཡང་འཐུས་མི་ཚུ་གིས་ཁོང་ར་གིས་མནོ་མི་ཚོགས་རྒྱན་འདི་བཙུགས་ཚུགས་ནི་གི་དོན་ལུ་ཨིན་ཟེར་གསུངས་ཡི། ཚོགས་དཔོན་གྱིས་གསུངས་མི་ནང་ཕྱག་ཡར་སེང་གི་ཐོག་ལས་རྒྱབ་སྐྱོར་ཕུལ་བའི་སྐབས་འཐུས་མི་ལ་ལུ་ཅིག་གིས་དབང་ཡོད་པའི་འཐུས་མི་ཚུ་ལུ་བལྟ་སྟེ་རྒྱབ་སྐྱོར་ཕུལཝ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ཤེས་རིག་ལྷན་ཁག་གིས་དུས་ཅི་ལས་སློབ་རིམ་བརྒྱད་པའི་སློབ་ཕྲུག་ཚུ་ལས་ཡང་སྐྱེད་སྲུང་གི་ཆོས་རྒྱུགས་ལེན་ནི་འགོ་བཙུགས་ནི་ཨིན་མས། དེ་འབདཝ་ལས་ད་ལས་ཕར་སློབ་རིམ་བརྒྱད་པའི་ཆོས་རྒྱུགས་ལེན་ནི་དང་ཞིབ་དཔྱད་འབད་ནི་དེ་ལས་ཆོས་རྒྱུགས་ཀྱི་གྲུབ་འབྲས་གསལ་བསྒྲགས་འབད་ནི་ཚུ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་འགོ་འདྲེན་འཐབ་ནི་ཨིན་མས། ཏེ་དེ་སྦེ་གྲོས་ཐག་བཅད་མི་དེ་ཡང་ཤེས་རིག་ལེགས་བསྒྱུར་གྱི་འགྱུར་བ་ཅིག་ཨིནམ་ད་གནད་དོན་དེ་ཤེས་རིག་ལེགས་བསྒྱུར་ཚོགས་ཆུང་གིས་ཆ་འཇོག་འབད་དེ་ཡོདཔ་ཨིན་མས། ཏེ་སང་ཕོད་ལས་འདི་ང་བཅས་ཀྱི་སློབ་རིམ་དྲུག་པ་ནང་ལུ་ཡང་གཞུང་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་སྦེ་ཀོ་མཱན་ཨེག་ཛམ་ཟེར་བཟོ་ནི་སྦེ་ཨིན་ལགས། གཅིག་འདི་ད་ཨ་ནི་ཆོས་རྒྱུགས་འདི་ཚུ་མེདཔ་འབདཝ་ད་ལུ་ཨ་ལུ་འདི་ཚུ་གི་ཆོས་བཏང་ནི་ལུ་བརྩོན་ཤུགས་བསྐྱེད་ཐངས་འདི་ཚུ་ཡང་སེམས་ཤུགས་བསྐྱེད་ཐངས་འདི་ཚུ་ཡང་ཨ་ཙི་ཙི་ཞན་དོ་བཟུམ་ཅིག་སྦེ་མཇལ་ཡི་ལགས། དེ་སྦེ་ལགས། ད་གཞུང་གི་ཁ་ཐུག་ལས་ཆོས་རྒྱུགས་ཅིག་ཡོད་ཟེར་བ་ཅིན་ཨ་ལུ་འདི་ཚུ་གིས་དང་པ་ཅིག་ལུ་ཀོ་མཱན་ཨེག་ཛམ་ཨིན་ཟེརཝ་ད་ལུ་ཏེ་ཨ་ཙི་ཙི་དྲན་པ་ཅིག་ར་འབད་རུང་ཡང་ཐེབས་བཏོན་ཏེ་སྦེ་ཆོས་རྩ་འགེངས་བལྟཝ་མས་པ་ལགས། ཏེ་གཉིས་པ་ཟེརཝ་ད་ལུ་དེ་ལས་ཅིག་ཕམ་གྱིས་ར་འབད་རུང་ཡང་ལགས། གཞུང་གི་ཆོས་རྒྱུགས་འདི་ཨིན་ཟེརཝ་ད་ལུ་ཨ་ལུ་ཚུ་ལུ་བདག་འཛིན་འབད་ཐངས་ར་མ་འདྲཝ་སྦེ་ཏེ་སྒྲིག་བཙུགས་ཐངས་ར་མ་འདྲཝ་སྦེ་འབད་ནི་འདུག་པ་ལགས། རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་སློབ་རིམ་12པ་མཐར་འཁྱོལ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱི་ཤེས་ཡོན་འདི་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ཚུ་ནང་མ་གཏོགས་མཐོ་རིམ་སློབ་གྲྭ་ཚུ་ནང་ལས་ཕར་འཕྲོ་མཐུད་དེ་བལྟ་ནི་ནང་ལུ་གདམ་ཁ་དེ་ཅིག་ར་མེདཔ་ཨིན་མས། ད་རེས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གིས་ཞིབ་འཇུག་ཅིག་འགོ་འདྲེན་འཐབ་པའི་བསྒང་ར་ཡོད་མི་དང་འཁྲིལ་བ་ཅིན་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་དགོཔ་ཡོདཔ་མ་ཚད་སློབ་དཔོན་དང་སློབ་སྟོན་པ་ཚུ་ལུ་སྦྱོང་བརྡར་ཡང་བྱིན་དགོཔ་འདུག་ཟེར་ཨིན་མས། ཞིབ་འཚོལ་པ་དང་ཤེས་རིག་མཁས་མཆོག་ཚུ་འཕྲལ་ཁམས་ཅིག་ཁར་རྒྱལ་ཡོངས་ཤེས་རིག་གྲོས་འཛོམས་ཀྱི་དོན་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་འཛོམས་ཏེ་ཡོདཔ་ཨིན། དེ་སྒང་ཁོང་ཆ་ཁྱབ་ཀྱིས་ཆེ་རིམ་ཤེས་ཡོན་ལམ་ལུགས་ཀྱི་ཐད་ཁར་གསར་གཏོད་ཀྱི་གནས་སྐབས་དང་གོ་སྐབས་དེ་ལས་ཐབས་བྱུས་དང་གདོང་ལེན་ཚུ་གི་སྐོར་ལས་གྲོས་བསྡུར་འབད་དེ་འདུག། ཏེ་གྲོས་འཛོམས་འདི་ནང་གནད་དོན་གཙོ་བོ་ཆེ་ཤོས་ར་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཆེ་རིམ་ཤེས་ཡོན་གྱི་གྲལ་ཁར་བཙུགས་དགོ་མི་འདི་ཐོན་ཏེ་ཡོདཔ་ཨིན་མས། དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་སློབ་གྲྭ་ཆེ་བའི་ནང་ལས་མཐར་འཁྱོལ་བའི་ཤུལ་མ་མཐོ་རིམ་སློབ་གྲྭ་ནང་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་དཔེ་འབད་བ་ཅིན་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་ནང་ལས་སློབ་ཕྲུག་གཅིག་གིས་ཡང་ཤེས་ཡོན་འཕྲོ་མཐུད་དེ་བལྟ་ནི་གི་དོན་ལས་མཐོ་རིམ་སློབ་གྲྭ་ནང་འགྱོ་སྟེ་མེདཔ་ཨིན་པས། མཐོ་རིམ་ཤེས་ཚད་ཀྱི་གནས་ཚད་ཁར་ལུ་ལྷོད་ནི་གི་དུས་ཚོད་ར་རན་མ་ཚུགས་ཟེར་ཞུ་ནི་ལགས། ད་ལྟོ་ང་བཅས་ཁོང་ལུ་དགོས་མཁོ་འདི་ཚུ་ག་ར་ཚངམ་སྦེ་སྤྲོད་མ་ཚུགས་ནི་འདི་གིས་ང་བཅས་ཀྱིས་རྣམ་ཅོ་མ་གོ་མི་འདི་ཚུ་ཆོས་སྟོན་པའི་སྒང་ལས་ཏེ་སློབ་གྲྭ་གཞན་མི་ཚུ་དང་མ་འདྲཝ་སྦེ་མ་འདྲཝ་འབད་དགོཔ་ལེ་ཤ་ཡོད་པའི་འབདཝ་ད་ལུ་ཨ་ནི་ཚུ་ག་ར་ང་བཅས་ཀྱིས་ཚངམ་སྦེ་སྤྲོད་ཚུགས་པ་ལུ་ཨ་ཙི་མ་ཚུ་ལཱ་ཁག་འདུག། ཨིན་རུང་ད་རེས་སློབ་རིམ་12པའི་ནང་ལྷབ་མི་སྐྱེས་ལོ་18ལང་མི་ཨོ་རྒྱན་དཔལ་འབྱོར་འདི་ལག་རྟགས་དང་མཐོ་རིམ་ཤེས་ཡོན་སྦྱང་ནི་གི་དང་འདོད་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ལག་རྟགས་ཀྱི་ཐད་ཁར་གོང་འཕེལ་ཚད་ཅིག་ལས་བརྒལ་མ་འགྱོ་བའི་གདོང་ལེན་འབྱུང་དོ་ཡོདཔ་ཨིན་མས། ད་ལྟོ་ནཱ་སློབ་གྲྭ་ནང་ད་དབང་ས་ནང་སྡོདཔ་ད་ལུ་དཔེ་ཆ་ལྟ་དེ་ལས་ཁོ་ནཱ་ལས་སློབ་རིམ་12པ་མཐར་འཁྱོལ་ཞིནམ་ལས་ཕྱི་རྒྱལ་ཁབ་ནང་འགྱོ་ནི་ཟེར་ཨིན་པས་ལགས། དེ་ལས་ཕྱི་རྒྱལ་ཁབ་ནང་འགྱོ་དེ་ལས་ལོག་འོང་ད་འབྲུག་རྒྱལ་ཁབ་ནང་འོང་། དེ་ལས་དབང་ས་ནང་འོང་སྟེ་གི་སྦེ་དབང་ས་གི་སློབ་ཕྲུག་འདི་ཚུ་ནང་ལུ་ད་རུང་ཆོས་ཡོན་ཏན་ལགས་ཌེཕ་ཨེ་ཇུ་ཀེ་ཤཱན་འདི་ལེགས་ཤོམ་སྦེ་སྟོན་ནི་གི་འཆར་གཞི་ཡོད་ཟེར་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་འདི་ལག་བརྡ་གི་ཚིག་འདི་ཚུ་གནམ་མེད་ས་མེད་ཅིག་མིན་འདུག་ཟེར་ཨིན་པས་ལགས། ད་ཤུལ་ལས་འབད་བ་ཅིན་ཁོ་གིས་ལག་བརྡ་གི་ཚིག་འདི་ཚུ་ལགས་ཨ་ནི་སའེནསི་འདི་ཚུ་ཨ་ནི་ལེ་ཤ་བཟོ་ནི་གི་འཆར་གཞི་ཡོད་ཟེར་ཨིན་པས་ལགས། ཏེ་ད་རེས་རྩམ་ཟན་ཤེས་རིག་མཐོ་རིམ་སློབ་གྲྭ་གིས་འགོ་འདྲེན་འཐབ་པའི་སྒང་ཡོད་མི་ཞིབ་འཇུག་འདི་ནང་ཕམ་གཅིག་གིས་ད་རེས་རྒྱལ་ཁབ་ནང་འཁོད་ཀྱི་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་མིག་གི་དབང་པོ་ལུ་ཐོ་ཕོག་མི་རྐྱངམ་གཅིག་མ་གཏོགས་གཞན་མི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་འཛུལ་ཞུགས་མི་འབད་བས་ཟེར་སླབ་སྟེ་འདུག། འདི་མ་ཚད་རྒྱབ་སྐྱོར་གྱི་མཐུན་རྐྱེན་དང་སྡོད་ས་དེ་ལས་བདེ་སྒྲིག་དང་འབྲེལ་མཐུན་གྱི་ཐད་ཁར་ཡང་རྒྱབ་སྐྱོར་དེ་ཅིག་ར་མིན་འདུག་ཟེར་ཨིན་མས། འདི་བཟུམ་སྦེ་ཞིབ་འཇུག་འདི་ནང་བཅའ་མར་གཏོགས་མི་སློབ་སྟོན་པ་གཅིག་གིས་ཡང་ངེའི་སློབ་ཕྲུག་གཅིག་གཟུགས་ཀྱི་དབང་པོ་ལུ་ཐོ་ཕོག་སྟེ་ཡོད་རུང་རིག་པ་གསལ་དྲགས་སྡོད་ཡོདཔ་ལས་ཁོ་ལུ་སློབ་རིམ་12པ་མཐར་འཁྱོལ་བའི་ཤུལ་མ་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་གཞི་རྟེན་མཐུན་རྐྱེན་དང་བདག་འཛིན་འཐབ་མི་མེད་མི་ཚུ་ལུ་བརྟེན་ལེན་མ་བཏུབ་པར་འདུག་ཟེར་ཨིན་མས། ད་རུང་ཞིབ་འཇུག་འདི་གིས་མཐོ་རིམ་སློབ་གྲྭ་དང་སྤེལ་ཁང་ཚུ་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་གདོང་ལེན་འབྱུང་མི་ཚུ་སེལ་ནི་གི་དོན་ལས་དམིགས་བསལ་གྱི་སྲིད་བྱུས་ཅིག་མེདཔ་སྦེ་མཐོང་སྟེ་འདུག། Many of the policy documents, this should have happened long time back, in fact. དྲང་སྟེ་ར་སླབ་པ་ཅིན་སྲིད་བྱུས་འདི་ཧེ་མ་ལས་ར་བརྩམ་དགོཔ་ཅིག་ཨིན་མས། ཨིན་རུང་སྲིད་བྱུས་འདི་ད་རེས་ང་བཅས་ཀྱིས་རེ་བ་བསྐྱེད་དོ་བཟུམ་སྦེ་མིན་འདུག། དེ་ར་འབད་རུང་ད་རེས་རྒྱལ་ཁབ་ནང་ཐབས་ལམ་མ་འདྲཝ་ཚུ་བཏོན་པའི་སྒང་ཡོདཔ་ལས་གནས་སྟངས་འདི་འགྱུར་བཅོས་འབྱུང་འོང་ཟེར་མནོཝ་མས། I think the tempo will pick up. དེ་བཟུམ་སྦེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་ཞིབ་འཚོལ་འགོ་འདྲེན་པ་གིས་ཤེས་ཡོན་འཕྲོ་མཐུད་དེ་སྦྱང་ནི་ནང་སྤྲོ་བ་ཡོད་མི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་མཐོ་རིམ་སློབ་གྲྭ་དག་པ་ཅིག་རྐྱངམ་གཅིག་གིས་ལེན་ཏེ་ཡོདཔ་སྦེ་མཐོང་སྟེ་འདུག། སློབ་གྲྭ་11ནང་ལས་ད་ལྟོ་བཞི་ལྔ་དེ་ཅིག་གིས་ཏེ་རྩ་འགེངས་དོ་བཟུམ་སྦེ་མཇལཝ་མས་ལགས། ཏེ་གཞན་འདི་ཚུ་ལུ་ཡང་འཆར་གཞི་འདི་ཡོདཔ་འོང་ལགས། ཨིན་དེ་ར་འབད་རུང་ད་ལྟོ་མཐུན་རྐྱེན་དང་གནས་སྐབས་འདི་ཚུ་ཚང་མ་ཚུགས་སྦེ་ད་ལྟོ་མང་ཆེ་ཤོས་ནང་མིན་འདུག་ཟེར་ཞུ་ནི། ད་རེས་རྒྱལ་ཁབ་ནང་དམིགས་བསལ་ཤེས་ཡོན་གྱི་སློབ་གྲྭ་26ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་800མ་ལངམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ད་རེས་སློབ་ཕྲུག་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་འབྲེལ་བ་ཡོད་པའི་གཙུག་སྡེ་ཚུ་མཉམ་འབྲེལ་འབད་དེ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་གནས་སྟངས་དང་སྟབས་བདེཝ་མ་བདེཝ་ཚུ་གི་སྐོར་ལས་ཧ་གོ་ཞིནམ་ལས་འདི་དང་འཁྲིལ་བའི་ཐབས་ལམ་ཚུ་ཡང་སྟོན་ནིའི་དུས་ཚོད་རན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་ཕུན་ཚོགས་རྣམ་རྒྱལ་གྱིས་སྙན་ཞུ་ཕུལཝ་ཨིན། དམངས་གཙོའི་རིང་ལུགས་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་ཁག་ཆེ་ཤོས་ཅིག་ཨིན། ཏེ་ཁོང་ཆ་ཁྱབ་ཀྱིས་མི་སེར་དང་གཞུང་གི་བར་ན་ལུ་ཟམ་བཟུམ་སྦེ་ལཱ་འབད་མི་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་ངོ་ཚབ་ཚུ་མེད་ནི་དེ་གིས་གོང་འཕེལ་གྱི་ལས་རིམ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་རྫོང་ཁག་ངང་ལམ་ཁྲོམ་སྡེ་ནང་ལུ་ཡང་ངོ་ཚབ་ཅིག་མེདཔ་ལས་ཁྲོམ་གོང་འཕེལ་དང་འབྲེལ་བའི་ལཱ་ཚུ་འབད་ནི་ནང་ལུ་གདོང་ལེན་བྱུང་སྟེ་འདུག། པདྨ་དགའ་ཚལ་ལུ་ངང་ལམ་ཁྲོམ་འདི་ཧེ་མ་རྫོང་ཁག་ཁྲོམ་སྡེ་སྦེ་ངོས་འཛིན་འབད་ནི་གི་འོས་འབབ་ཡོདཔ་སྦེ་རྩིས་ཏེ་ཡོད་རུང་ད་རེས་ཁྲོམ་འདི་བདག་མེད་ཚར་གཅིག་སྦེ་ལུས་ཡོདཔ་ཨིན་མས། ཨིན་རུང་མི་ཚུ་གིས་ནམ་ཅིག་གི་ཚེ་ཁྲོམ་འདི་རྒྱལ་ཁབ་ཀྱི་ཁྲོམ་སྦོམ་ཚུ་བཟུམ་སྦེ་འགྱོ་བའི་རེ་བ་བསྐྱེད་དེ་སྒྲིང་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། ལོ་གཅིག་ཧོངས་ལས་ཁྲོམ་འདི་གི་ཁ་ལས་ས་གནས་གཞུང་ནང་ལུ་ངོ་ཚབ་ཅིག་མེད་མི་དེ་གིས་གོང་འཕེལ་གྱི་ལཱ་ལུ་ཐོ་ཕོག་སྟེ་འདུག། ཏེ་སྤྱི་ལོ་2015ལུ་སྤྱི་ཚོགས་ཀྱིས་ངང་ལམ་ཁྲོམ་འདི་པདྨ་དགའ་ཚལ་གྱི་ཡན་ལག་ཁྲོམ་སྦེ་ངོས་འཛིན་གནང་ནུག། ཡར་རྒྱས་འགྱོ་བའི་གི་ནམ་དུས་ལུ་ད་ལཱ་ཆམ་ཆིམ་ག་ཅི་ར་འབད་རུང་ད་ང་བཅས་ཀྱི་ནཱ་ཆུ་གི་འབད་རུང་ང་བཅས་ཀྱི་ནཱ་ལམ་སེལ་གྱི་འབད་རུང་ནི་ག་ར་བལྟ་དགོཔ་འདི་འཐུས་མི་ཅིག་མེད་པ་ལས་བརྟེན་ཏེ་གིས་སྦེ་ནི་ག་ར་ལཱ་འདི་འཕྲོ་མཐུད་སྦེ་འབད་མི་ཚུགས་པས་ཟེར་ཞུ་ནི་སྦེ་ཨིན། ང་བཅས་ནཱ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་འཆར་གཞི་གོང་འཕེལ་ལས་སྣ་འདི་ཚུ་ག་ཅི་ར་བརྩམས་ཏེ་ར་འབད་རུང་ར་ཏེ་ནཱ་འཐུས་མི་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་ཚོགས་སྡེ་དང་ལྷག་པར་དུ་རྫོང་ཁག་ཚོགས་འདུ་ལུ་ཡང་ཏེ་ངང་ལམ་ཁྲོམ་སྡེ་དང་ལྷག་པར་དུ་ནཱ་ས་གནས་ཀྱི་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཏེ་ག་ར་ཚུད་མ་ཚུགས་པའི་གི་དཀའ་ངལ་དང་ཏེ་གདོང་ལེན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ད་རེས་ཁྲོམ་འདི་ཁ་ལུ་ཁོང་རའི་ཁ་ཐུག་ལས་ཚོགས་པ་ཅིག་བཏོན་ཏེ་ཡོད་རུང་ས་གནས་གཞུང་གི་ངོ་ཚབ་གཞན་མི་ཚུ་བཟུམ་སྦེ་ཚོགས་པ་གིས་ཁྲོམ་གྱི་ངོ་ཚབ་སྦེ་རྫོང་ཁག་ཚོགས་འདུ་ནང་གྲལ་ཁར་གཏོགས་མི་ཆོགཔ་ཨིན་མས། ཚོགས་པ་འདི་གིས་ལཱ་འགན་ཟེར་རུང་ཁྲོམ་གྱི་མི་སེར་ཚུ་ལུ་འཛོམས་འདུ་དང་གཞན་གཞུང་འབྲེལ་གྱི་ལཱ་ཚུ་གི་སྐོར་ལས་བརྡ་སླབ་ནི་འདི་ཨིན་མས། ང་བཅས་ཀྱི་ནཱ་ཚོགས་པ་བདག་སྟེ་ཅིག་ཁོང་གིས་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ནི་འདི་ཁོང་ར་གིས་ག་འབད་ཚུགས་མི་འདི་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་འཕྲལ་འཕྲལ་སྲིད་བྱུས་དང་འབྲེལ་བའི་གི་ནི་ཕྱག་ལཱ་ཚུ་འཐོན་འོངམ་ད་ལུ་ད་ཁོང་ག་ར་ནི་ལུ་གནམ་མེད་ས་མེད་ཅིག་ཉམས་མྱོང་མེད་ནི་དེ་གིས་ནི་ཕྱག་ལཱ་ཚུ་ནི་དང་འབྲེལ་ཏེ་མཛད་མི་ཚུགས་པས་ཟེར་ཞུ་ནི་སྦེ་ཨིན། ཚོང་པ་ཆ་ཁྱབ་ ད་རེས་ཁྱིམ་རྐྱབ་པའི་སྒང་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཁྲོམ་སྡེ་ཁ་པ་འབད་དེ་འབད་རུང་ར་ཏེ་ཡར་རྒྱས་གོང་འཕེལ་འདི་གདོང་ཁ་སྦེ་འབདཝ་ད་ལུ་ཏེ་ང་བཅས་ནཱ་ཏེ་ཁྲོམ་སྡེ་ངོ་ཚབ་ཅིག་ཏེ་བཙག་འཐུ་ཅིག་གནང་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ངང་ལམ་གྱི་མི་སེར་ཆ་ཁྱབ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྤྱི་ལོ་2016ལུ་མངོན་མཐོ་ཁྲིམས་ཀྱི་འདུན་ས་གིས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ཚུ་ནང་བཙག་འཐུ་འདི་ཕར་འཕུལ་རྐྱབ་དགོ་པའི་བཀའ་རྒྱ་ཅིག་གནང་བའི་ཤུལ་ལྷན་ཚོགས་ཀྱིས་བཙག་འཐུ་ཚུ་འགོ་འདྲེན་འཐབ་མ་ཚུགས་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལ་བ་ཅིན་ཁོང་གི་འགན་ཁུར་འདི་རྒྱལ་ཁབ་ནང་རང་མོས་དང་རྣམ་དག་གི་བཙག་འཐུ་འགོ་འདྲེན་འཐབ་ནི་འདི་ཨིན་ཟེར་བཤད་ཅི། བཙག་འཐུ་ལྷན་ཚོགས་ཀྱིས་སྦེ་ཨ་ནི་རྫོང་ཁག་ཁྲོམ་སྡེ་ཨིན་ཨ་ནི་ཡན་ལག་ཁྲོམ་སྡེ་ཨིན་ཟེར་ང་བཅས་ཀྱིས་ངོས་འཛིན་འབད་ནི་འདི་ང་བཅས་ལུ་དབང་ཚད་མེད་ཞུ་ནི་སྦེ། ང་བཅས་ཀྱིས་འདི་རོགས་སྤྱི་ཚོགས་ཀྱིས་སྦེ་ཡར་ལས་ཨ་ནི་ཨ་ནི་ས་གོ་ཨ་ནི་ཨ་ནེམ་ཅིག་ཨིན་ཟེར་སླབ་སྦེ་ཏེ་སྤྱི་ཚོགས་ཀྱིས་སྦེ་ངོས་འཛིན་གནང་སྟེ་སྦེ་ང་བཅས་ལུ་བཀའ་རྒྱ་གནང་མི་འདི་དང་འཁྲིལ་ཏེ་སྦེ་དེ་ལས་ཨ་ནི་ཁར་ལུ་ལཱ་འབད་ནི་འདི་འབདན་ཏེ་ང་བཅས་ལུ་དབང་ཆ་ང་བཅས་ལུ་ཡོད། ང་བཅས་འགན་ཁུར་ཨིན། ཏེ་ཨ་ནི་ཁར་ང་བཅས་ཀྱིས་ཕྱག་ཞུ་དོ་ཞུ་ནི་སྦེ། མངོན་མཐོ་ཁྲིམས་ཀྱི་འདུན་ས་ལས་བཙག་འཐུ་ལྷན་ཚོགས་ལུ་གནང་མི་བཀའ་རྒྱ་འདི་ནང་ཁྲོམ་སྡེ་དང་ཡན་ལག་ཁྲོམ་སྡེ་གསརཔ་ཚུ་ནང་ས་གནས་གཞུང་གི་བཙག་འཐུ་འདི་ཕར་འཕུལ་རྐྱབ་དགོཔ་སྦེ་ཨིན་མས། དེ་འབདཝ་ལས་ད་ལས་ཕར་མངོན་མཐོ་ཁྲིམས་ཀྱི་འདུན་ས་ལས་ཡན་ལག་ཁྲོམ་ཚུ་ངོས་འཛིན་འབད་བའི་བཀའ་རྒྱ་ཅིག་མ་གནངམ་ཚུན་ཚོད་ངང་ལམ་ཁྲོམ་ཁ་ལས་ས་གནས་གཞུང་གི་ངོ་ཚབ་ཅིག་མེད་པར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཆེ་མཐོ་ཁྲིམས་ཀྱི་འདུན་ས་ལས་འཕྲལ་ཁམས་ཅིག་ཁར་ལུ་ཕོ་རྒྱས་གཉིས་ལུ་ན་ཧིང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་མཛོད་ཁང་ནང་ལས་དངུལ་ཀྲམ་ས་ཡ་ཕྱེད་དང་གསུམ་གནས་པའི་ཟངས་ཀྱི་གློག་ཐག་ཚུ་ཨརཝ་རྐུ་བའི་ཉེས་པ་ལུ་བཙོན་ཁྲིམས་བཀལ་ཏེ་སྦེ་འདུག། དུས་ཅི་སྤྱི་ཟླ་4པའི་ནང་ལུ་དབང་འདུས་ཕོ་བྲང་རྫོང་ཁག་ཁྲིམས་འདུན་ལས་ཉེས་པ་ཕུརཔ་རྡོ་རྗེ་དང་ཚེ་རིང་སྟོབས་རྒྱས་ལུ་བཙོན་ཁྲིམས་ལོ་5ལྷགཔ་རེ་བཀལ་ཏེ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་ཕུརཔ་རྡོ་རྗེ་གི་བཙོན་ཁྲིམས་འདི་ལོ་9ལུ་ཡར་སེང་གནང་སྟེ་ཡོདཔ་ཨིན་རུང་ཚེ་རིང་སྟོབས་རྒྱས་ཀྱི་ཐད་ལུ་རྫོང་ཁག་ཁྲིམས་འདུན་ལས་གནང་མི་བཙོན་ཁྲིམས་འདི་ར་བཀལ་ཏེ་འདུག། ཆེ་མཐོ་ཁྲིམས་ཀྱི་འདུན་ས་ལས་ལོ་29ལང་མི་ཕུརཔ་རྡོ་རྗེ་ལུ་རྫོང་ཁག་ཁྲིམས་འདུན་ལས་གནང་མི་བཙོན་ཁྲིམས་འདི་འགྱུར་བཅོས་མཛད་དེ་ལོ་9ལུ་ཡར་སེང་གནང་ནུག། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དང་འཁྲིལཝ་ད་ཕུརཔ་རྡོ་རྗེ་གིས་ཧེ་མ་སྤྱི་ལོ་2017དང་2019ལུ་ཡང་དེ་བཟུམ་མའི་བྱ་ངན་འབད་མི་ལུ་ཉེས་འཛུགས་ཚར་གཉིས་ཕོག་ཡོདཔ་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གནོད་འགེལ་གཅིག་མཚུངས་ཀྱི་རྩོད་ཟླ་ཅིག་ཤུལ་མའི་ཁྲིམས་གཅོད་སྐབས་ཧེ་མ་བཀལ་བའི་ཁྲིམས་སྲོལ་ལས་མཐོ་བའི་ཉེས་ཁྲིམས་མི་དགོ་ཟེར་བཀོད་དེ་འདུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཨརཝ་རྐུ་བའི་གནོད་འགེལ་འདི་ལུ་རིན་ཐང་དང་བསྟུན་པའི་ཁྲིམས་སྲོལ་ཕོག་དགོཔ་ཨིན་མས། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་ཁོང་ཕོ་རྒྱས་གཉིས་ལུ་ཉེས་ཅན་དབྱེ་རིམ་གསུམ་པའི་གནོད་འགེལ་ལུ་བཙོན་ཁྲིམས་ལོ་5དང་ཟླཝ་3རེ་བཀལ་གནང་ནུག། ད་རུང་ཁོང་གཉིས་ཀྱིས་འཁྲུན་ཆོད་གནང་བའི་ཉིནམ་ལས་ཟླཝ་6གི་ནང་འཁོད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ལུ་ཟངས་སྐུད་ཀྱི་གོང་ཚད་ཚུ་བཏབ་དགོཔ་ཨིན་མས། ཁོང་ཕོ་རྒྱས་གཉིས་ལུ་ཟངས་སྐུད་ཀེ་ཇི་སྟོང་ཕྲག་ཕྱེད་དང་གསུམ་དེ་ཅིག་ཨརཝ་རྐུ་བའི་ཉེས་འཛུགས་ཕོག་ནུག། ཨིན་རུང་ཁོང་གཉིས་ཀྱིས་ཨརཝ་རྐུ་མི་ཟངས་སྐུད་འདི་ཀེ་ཇི་300ལས་ཉུངམ་ཅིག་ར་ཨིན་ཟེར་ཞིནམ་ལས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དང་འཁྲིལཝ་ད་ལས་འགུལ་གྱི་ཚོང་གི་རྩིས་ཁྲ་ནང་ལུ་བལྟཝ་ད་ལྗིད་ཚད་མ་འདྲཝ་འབད་མི་གློག་ཐག་གི་སྒྲོམ་མ་འདྲཝ་གསུམ་འདུག་ཟེར་ཨིན་མས། ཁྲིམས་འདུན་གྱིས་བཀོད་མི་ནང་ཉེས་འཛུགས་ཅན་ཚུ་གིས་སླབ་མི་གི་ལྗིད་ཚད་ཀྱི་སྒྲོམ་འདི་ལས་འགུལ་གྱིས་ཉོ་ར་མ་ཉོ་བས་ཟེར་ཨིན་མས། དེ་གུ་ཁོང་ཕོ་རྒྱས་གཉིས་འབད་ས་ལས་ལོག་ཐོབ་མི་གློག་ཐག་གི་སྒྲོམ་འདི་བལྟཝ་ད་ལྗིད་ཚད་ཀེ་ཇི་2642ཡོད་མི་འདི་ཨིནམ་སྦེ་ཐོན་ནུག། འཁྲུན་ཆོད་དང་འཁྲིལཝ་ད་ཉེས་འཛུགས་ཅན་གཉིས་ཀྱིས་ཟངས་སྐུད་ཚུ་མེ་བཏང་ཞིནམ་ལས་ལྗིད་ཚད་མ་འདྲཝ་སྦེ་བཟོ་ནུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་གིས་ཁོང་འབད་ས་ལས་གློག་ཐག་བསྡོམས་ཀེ་ཇི་262ལོག་ཐོབ་ནུག། ཁྲིམས་ཀྱི་འདུན་ས་དང་འཁྲིལཝ་ད་ཉེས་འཛུགས་ཅན་གཉིས་ཀྱིས་ཁོང་ལུ་བཙོན་ཁྲིམས་འདི་ཟངས་སྐུད་ཀེ་ཇི་262གུ་གཞི་བཞག་སྟེ་བཀལ་གནང་དགོ་པའི་ཞུ་མི་འདི་ཆ་གནས་འབད་མི་ཚུགས་ཟེར་ཨིན་མས། དེ་ཡང་བཙོན་ཁྲིམས་འདི་ཟངས་སྐུད་བཞུ་ཡོད་མི་ཀེ་ཇི་262གུ་ལུ་མེན་པར་ལས་འགུལ་གྱིས་ཟངས་སྐུད་ཀེ་ཇི་2642ཉོ་བའི་སྐབས་སྤྲོད་དེ་ཡོད་པའི་གོང་ཚད་གུ་ལུ་གཞི་བཞག་དགོ་ཟེར་ཨིན་མས། གནས་ཚུལ་བྱུང་ས་དང་འཁྲིལ་བ་ཅིན་ཉེས་འཛུགས་ཅན་གཉིས་ཀྱིས་གཟའ་མིག་དམར་གྱི་ཚེ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྩི་རང་དང་དར་དཀར་ན་རྫོང་ཁག་ནང་ལུ་གཤག་བཅོས་མཁས་མཆོག་ཅིག་མེད་མི་ལུ་བརྟེན་ཏེ་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་འདྲ་མཉམ་སྦེ་ཐོབ་མ་ཚུགས་པར་འདུག། ཨིན་རུང་ད་རེས་རྩི་རང་དམ་ཕུ་སྨན་ཁང་ནང་ལས་གཤག་བཅོསཔ་ཅིག་གིས་འདས་པའི་ཟླཝ་འགོ་བཙུགས་ཁམས་ཅིག་ཁ་ལས་གཤག་བཅོས་ཀྱི་ཞབས་ཏོག་ཚུ་བྱིན་ནི་འགོ་བཙུགས་ཏེ་ཡོདཔ་ལས་གནས་སྟངས་འདི་འགྱུར་བཅོས་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་རྫོང་ཁག་འདི་གཉིས་ཀྱི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། གཤག་བཅོས་ཀྱི་ཞབས་ཏོག་འདི་གཞུང་འབྲེལ་དུ་ཁ་ཙ་སྒོ་འབྱེད་འབད་མི་དང་བསྟུན་བློན་ཆེན་བློ་གྲོས་ཚེ་རིང་གིས་དམ་ཕུ་སྨན་ཁང་གི་གཤག་བཅོས་སྡེ་ཚན་དང་གཅིག་ཁར་གྲལ་བཞུགས་གནང་ཡི། ཏེ་སྡེ་ཚན་འདི་གིས་ནདཔ་བདུན་ལུ་གཤག་བཅོས་འབད་དེ་མཁྲིས་པའི་དུག་ཚུ་བཏོན་བཀོ་ཡོདཔ་མ་ཚད་ད་ལྟོ་ཚུན་ཚོད་སྨན་ཁང་འདི་གིས་གཤག་བཅོས་ཁག་50་དེ་ཅིག་འགོ་འདྲེན་འཐབ་ཚར་ཏེ་འདུག། ཟད་འགྲོ་མ་ཡོདཔ་བཟུམ་བཏང་ད་རུང་དུས་ཚོད་མ་ཐོབ་པར་ཏེ་ཕར་ཏེ་སྐབས་ཨ་ནི་ཕར་ལས་ཕར་ཐག་རིང་ས་འབདཝ་ད་ལུ་ལགས། ཐག་རིང་ས་འབདཝ་ད་ལུ་ད་རུང་ཕྱི་སོ་སྦེ་དེ་ལས་ཨ་ཙི་ཅིག་ནད་གཞི་ཡང་ཏེ་ཨ་ཙི་ཅིག་ད་ཀི་རི་ཊི་ཀལ་སི་ཊུ་ཨེ་ཤཱན་ནང་ལུ་འགྱོ་ནི་གི་ཨ་ནི་ཅིག་ཡང་ཏེ་ལགས། ཏེ་ད་ལྟོ་འབད་བ་ཅིན་ང་བཅས་ནཱ་ད་མཁས་མཆོག་ད་ཌོག་ཊར་ཨོ་པ་རེ་ཊི་འབད་ནི་གི་སར་ཇི་ཀལ་འདི་ཚུ་ནཱ་བྱོན་སྦེ་ཏེ་ང་གིས་ཨ་མོ་ཏོ་ལས་འབད་བ་ཅིན་འདི་རུང་མི་སེར་འདི་ཚུ་ག་ར་ལུ་ཕན་ཐོགས་སྦེ་ཡོད་ཟེར་ཞུ་ནི་ལགས། མ་པ་ཨིན་འདི་ངེ་གི་ཨ་པ་གི་ལོ་རྒྱུས་ཅིག་ར་ཨིན་ལགས། ཁ་ཙ་ཁ་ཉིནམ་ཐིམ་ཕུག་ལུ་འབད་བ་ལགས། ཏེ་ཡར་ལྷོདཔ་ད་ལུ་འདི་after 6 month operation འབད་གེ་ཟེར་གསུངས་ཏེ་འབད་ལགས། After 6 month ཚུན་ཚོད་སྒུག་མ་དགོ་པར་ནཱ་ང་བཅས་ལུ་འདི་འཕྲོ་ལས་ར་ང་བཅས་ངེའི་ཨ་པ་གི་ཨོ་པ་རེ་ཤཱན་འདི་འབད་ཚུགས་ཅི་ཟེར་ཞུ་ནི་ལགས། ང་བཅས་མི་རྣམ་ཅོ་འདི་ཚུ་འདི་ད་ཟད་འགྲོ་ལཱ་འདི་གིས་སྦེ་ནཱ་ལས་ཡར་ཐིམ་ཕུག་ཐིམ་སྟེ་འགྱོཝ་ད་ལུ་ཏེ་ཡར་ད་ཌོག་ཊར་ཅིག་ཁར་ཕྱད་མ་ཚུགས་པར་ཏེ་ཨ་ནི་འབདཝ་ད་ལུ་ཁོང་ཚུ་ར་གིས་ད་ཟད་འགྲོ་འདི་གིས་ལང་མ་ཚུགས་པར་ཨ་ནི་སྦེ་གནམ་མེད་ས་མེད་དཀའ་ངལ་སྦོམ་བྱུང་སྟེ་གིས་ཟེར་ཞུ་ནི་སྦེ། ཏེ་དམ་ཕུ་སྨན་ཁང་གི་གཤག་བཅོས་ཀྱི་ཞབས་ཏོག་ཚུ་ཡང་ཕྱོགས་སྡེབ་ཀྱི་ཐབས་ལམ་བརྒྱུད་དེ་རྫོང་ཁག་གཉིས་ཆ་རའི་ནང་བྱིན་ནི་ཨིན་མས། ད་རེས་རྒྱལ་ཁབ་ནང་དྲུང་འཚོ་དང་མཁས་མཆོག་གི་གྱངས་ཁ་ཚུ་ཚད་གཅིག་ལས་བརྒལ་མེདཔ་ལས་ཐབས་ལམ་འདི་ལས་བརྟེན་མི་ཚུ་གིས་གསོ་བའི་ཞབས་ཏོག་ཚུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འགྱོ་མ་དགོ་པར་ལེན་ཚུགས་ནི་ནང་ལྷན་ཐབས་བྱུང་སྟེ་འདུག། དེ་དང་གཅིག་ཁར་སང་ཕོད་ལས་དམ་ཕུ་སྨན་ཁང་ནང་མོ་ནད་མཁས་མཆོག་ཅིག་དང་ཨ་ལུའི་དྲུང་འཚོ་ཅིག་ཡང་བཏང་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ལྷུན་རྩེ་ལུ་ཡོད་པའི་འཇིགས་མེད་རྣམ་རྒྱལ་འགྲེམས་སྟོན་ཁང་འདི་སྤྱི་ལོ་2016ལུ་ཉམས་གསོ་འབད་ནི་སྦེ་འཆར་གཞི་བརྩམས་པའི་སྒང་ལས་ར་ས་གནས་ཀྱི་མི་སེར་ཚུ་སེམས་དགའ་སྟེ་སྦེ་འདུག། ད་རེས་འགྲེམས་སྟོན་ཁང་འདི་ཧ་ལམ་སྒོ་འབྱེད་རྟེན་འབྲེལ་འབད་ནི་ལུ་ལྷོད་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་ཧེང་སྐལ་ར་དགའ་ཚོར་སྐྱེས་ཏེ་ཡོདཔ་ཨིན་མས། ལོ་200དེ་ཅིག་གི་ཧེ་མ་ཨ་ནི་ཐོག་ཚད་བཞི་འབད་མི་རང་ལུགས་ཀྱི་བཟོ་བཀོད་དང་ལྡན་མི་ཕོ་བྲང་དེ་ནང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་གི་ཡབ་སྡེ་སྲིད་འཇིགས་མེད་རྣམ་རྒྱལ་སྐུ་འཁྲུངས་ཡོདཔ་ཨིན་མས། དེ་ལས་ཚུར་ཕོ་བྲང་གི་མཚན་ཡང་འཇིགས་མེད་རྣམ་རྒྱལ་སྣར་ཚང་ཟེར་གསོལ་ཡོདཔ་ད་སྣར་ཚང་དེ་ཡང་སྐུར་སྟོད་རྒེད་འོག་དུང་དཀར་གཡུས་ཚན་ནང་ལུ་བཞེངས་ཏེ་སྦེ་འདུག། ཏེ་ད་རེས་སྣར་ཚང་དེ་སྡེ་སྲིད་འཇིགས་མེད་རྣམ་རྒྱལ་ལུ་གུས་བཏུད་ཞུ་ནི་གི་དོན་ལས་རྒྱལ་རབས་ཅན་གྱི་འགྲེམས་སྟོན་ཁང་ལུ་བསྒྱུར་བཅོས་མཛད་གནངམ་ཨིན་མས། ཉམས་གསོའི་ལཱ་འདི་ཡང་སྤྱི་ལོ་2019ལས་འགོ་བཙུགས་ཡོདཔ་ད་ཚོན་བཏང་ནི་དང་གློག་མེ་བཙུགས་ནི་གི་ལཱ་ཚུ་བརྩིས་ཏེ་གཞན་མི་ཉམས་གསོ་གི་ལཱ་སྦོམ་ཚུ་རྫོང་ཁག་བདག་སྐྱོང་གིས་འབདཝ་ཨིན་མས། འགྲེམས་སྟོན་ཁང་ཉམས་གསོ་གི་ལཱ་འདི་ནད་ཡམས་ཀྱི་དུས་ཚོད་ཁར་ཚུད་དེ་ར་ཡོད་རུང་ད་རེས་ལཱ་ཧ་ལམ་ཅིག་མཇུག་བསྡུ་ཚར་ཏེ་ཡོདཔ་ཨིན་མས། ནང་གི་འགྲེམས་སྟོན་ཁང་གི་ནང་གི་ཅ་ཆས་བཙུགས་ནི་དང་ལཱ་འབད་ནི་གི་རིགས་འདི་ཏེ་ལེགས་ཤོམ་སྦེ་ར་མཇུག་བསྡུ་ཡི་ཟེར་ཞུ་ནི། ད་ནཱ་ལས་ཕར་ཏེ་འབད་དགོཔ་ཟེར་རུང་ང་བཅས་ཀྱིས་ཨ་ནི་ད་མར་འོག་ཐོག་དང་ཐོག་དང་པ་ནང་ལུ་ཏེ་རླུང་མ་ཏེ་གནམ་མེད་ས་མེད་གཟིགས་ས་མིན་ནུག་པ་ལགས། ཨིང་སྐད་ནང་འབད་བ་ཅིན་ཧིའུ་མི་ཌི་ཊི་ཟེར་སླབ་མས། དེ་རུང་ཨ་ནི་ང་བཅས་ཀྱི་རླུང་འཐེན་ས་གི་ཨ་ནི་ཕར་དང་ཚུར་ཨ་ནི་མེ་འགྱོ་ནི་གི་ཅིག་ཡོདཔ་མས་ལགས། ཏེ་ཨ་ནི་བཙུགས་ནི་གི་ཅིག་ཡོད་ཟེར་ཞུ་ནི། ཏེ་ད་རེས་མཐའ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་ཡོདཔ་ལས་སྒོ་འབྱེད་རྟེན་འབྲེལ་འདི་ཡང་མགྱོགས་སུ་ཅིག་སྦེ་འབད་ཚུགས་པའི་གི་རེ་བ་ཡོདཔ་སྦེ་བཤད་ཅི། དབྱིན་ཟླ་གཉིས་པ་དང་གསུམ་པ་དེ་ཅིག་ཁར་ལུ་ཏེ་སྒོ་འབྱེད་རྟེན་འབྲེལ་འབད་ཚུགསཔ་སྦེ་ཏེ་ཨ་ནེམ་ཅིག་རྩིས་རྐྱབ་དོ། གཞུང་འབྲེལ་གྱི་སྒོ་འབྱེད་རྟེན་འབྲེལ་དེ་ཨ་ནེམ་ཅིག་ཁར་ཨིན་ཟེར་ཞུ་ནི། ཏེ་ད་ལྟོ་འདི་ཡང་བདག་འཛིན་འཐབ་མི་དེ་རུང་གྲྭ་ཚང་འབད་ནི་དེ་གིས་ཏེ་ང་བཅས་ཏེ་གྲྭ་ཚང་ལུ་རྩིས་སྤྲོད་ཞིནམ་ལས་ཏེ་ད་ལྟོ་མཇལ་ཁ་འོང་མི་དེ་ཚུ་ལུ་ཏེ་མཇལ་ཁ་དེ་ཏེ་ར་ཤ་ར་ར་གནང་སྟེ་ར་ཏེ་ཡོད་ཟེར་ཞུ་ནི་ལགས། འགྲེམས་སྟོན་ཁང་གི་ཐོག་བཞི་པའི་ནང་ལུ་ལོ་ངོ་100ལས་ལྷག་པའི་གི་ཐབ་ཚང་དང་ཐགས་འཐག་ནི་གི་ཅ་ཆས་ནང་རྟེན་རྩ་ཅན་དང་ཐག་རིས་དེ་ལས་མཚོན་ཆ་དང་གཞན་མི་ཅ་ཆས་ཚུ་འགྲེམས་སྟོན་འབད་ནི་ཨིན་མས། དེ་ལས་ཐོག་གསུམ་པའི་ནང་ལུ་སྡེ་སྲིད་འཇིགས་མེད་རྣམ་རྒྱལ་གྱི་གཟིམ་ཁང་སྦེ་བཟོ་ནུག། ཏེ་སྐུར་སྟོད་རྒེད་འོག་གི་མི་སེར་ཚུ་གིས་སླབ་མི་ནང་ལུ་འགྲེམས་སྟོན་ཁང་འདི་ཁོང་གི་རྒེད་འོག་ནང་ལུ་རྒྱུ་དངོས་རྩ་ཅན་དང་སྦོམ་ཤོས་ཅིག་ཨིན་ཟེར་བཤད་ཅི། ཏེ་རྒེད་འོག་གི་མི་སེར་ཚུ་ཡང་གནམ་མེད་ས་མེད་སེམས་ལུ་དགའ་བ་དང་སྤྲོ་བ་ཏེ་སྦོམ་ལངམ་སྦེ་ར་ཡོད་ཟེར་ཞུ་དོ་ལགས། འགྲེམས་སྟོན་ཁང་མེད་དེ་འབད་རུང་ར་ང་བཅས་ར་གི་ཏེ་ནཱ་སྐུར་སྟོད་ལུ་ཚེས་10ཡོད་པས་ལགས། ཏེ་ད་ཚེས་10མཇལ་མི་ཏེ་མགྱོནམ་འདི་ཚུ་རེམ་གཉིས་འོངམ་འོངམ་ས་ར་ཡོད་ལགས། ཏེ་ད་རེས་འབདཝ་ད་ད་འགྲེམས་སྟོན་ཁང་འདི་འགོ་བཙུགས་པའི་སྒང་ལས་ཏེ་ད་ཧེ་མ་བ་ལྷགཔ་སྦེ་ཏེ་འོང་བའི་གི་ཏེ་རེ་བ་བསྐྱེད་དོ་ཟེར་ཞུ་དོ་ལགས། དཔེ་ཆ་ལྟ་མི་འདི་ཚུ་ལུ་གཡོག་ཅིག་ཡང་གོ་སྐབས་ཅིག་འདུག། དེ་ནང་དེ་ལས་བརྟེན་ད་རུང་ང་བཅས་ཀྱི་མི་སེར་ལུ་ཡང་གནམ་མེད་ས་མེད་འབབ་ཁུངས་ཅིག་འོང་ནི་མས་པ་ལགས། ཏེ་སྒོ་ནོར་གྱི་ཐོན་ཁུངས་འབད་རུང་ཨ་ནི་འབད་རུང་ཏེ་གནམ་མེད་ས་མེད་ཐག་རིང་ས་སྦེ་འགྱོ་མ་དགོཔ་འབདཝ་ད་ཨ་ནི་ཨིས་ཊབ་ཅིག་འགོ་བཙུགས་པའི་སྒང་ལས་ཏེ་ད་ཨ་ནི་བཟུམ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། འཇིགས་མེད་རྣམ་རྒྱལ་འགྲེམས་སྟོན་ཁང་འདི་ཉམས་གསོ་ཞུ་ནི་གི་དོན་ལུ་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་3དེ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་འདི་སྒོ་འབྱེད་འབད་ཚར་བའི་ཤུལ་ཤར་ཕྱོགས་རྫོང་ཁག་ནང་ལུ་འགྲེམས་སྟོན་ཁང་དང་པ་ཅིག་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཕོ་སྐྱེས་ཚུ་བཟུམ་སྦེ་ར་ཨམ་སྲུ་ཚུ་གིས་ཡང་ལག་རྩེད་བོ་ལི་བོལ་རྩེད་ནི་གི་ནང་ལུ་སྤྲོ་བ་བསྐྱེད་དོ་ཡོདཔ་ཨིན་མས། དེ་ཡང་ད་རེས་ལག་རྩེད་བོ་ལི་བོལ་གྱི་ཐོན་སྐྱེད་ཚུ་གཞི་བཙུགས་འབད་མི་དང་བསྟུན་ཏེ་འཕྲལ་ཁམས་ཅིག་ཁ་ལས་རྩེདམོ་འདི་ཨམ་སྲུ་ཚུ་གི་ནང་འཁོད་ཡང་ཡོངས་གྲགས་ཐོན་ནི་འགོ་བཙུགས་ཏེ་འདུག། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2022ལོའི་གནམ་བྱཱར་གྱི་ཨམ་སྲུའི་བོ་ལི་བོལ་གྱི་ཐག་བཅད་འགྲན་བསྡུར་ནང་ལུ་ཡུ་ནའི་ཊེཌ་ལེ་ཌིས་ཟེར་མི་སྡེ་ཚན་གྱིས་ཧའི་སི་ཀུལ་ཕྲེནཌསི་ཟེར་མི་སྡེ་ཚན་འདི་ཕམ་བཏང་སྟེ་སྦེ་འདུག། ཏེ་ཡུ་ནའི་ཊེཌ་ལེ་ཌིས་ཀྱི་རྩེད་འགྲན་པ་མང་ཤོས་ཅིག་ར་ཨམ་སྲུ་གཞོནམ་ཚུ་ཨིན་མི་ཚུ་གིས་སླབ་མིའི་ནང་ཁོང་གིས་དེ་སྦེ་རྒྱལ་ཁ་ཐོབ་མི་འདི་ཡང་རྩེདམོ་འདི་ལུ་སྤྲོ་བ་བསྐྱེད་མི་དང་སྡེ་ཚན་གྱི་ནང་ན་ལུ་མཉམ་འབྲེལ་ལེགས་ཤོམ་ཡོད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། སྐོར་ཐེངས་ལྔ་པའི་འགོ་འདྲེན་འཐབ་མི་ཐག་བཅད་འགྲན་བསྡུར་ནང་འགོ་ཐོག་ལུ་སྡེ་ཚན་གཉིས་ཆ་ར་གིས་ཚར་རེ་རྒྱལ་ཁ་ཐོབ་ཅི། དེའི་སྒང་རྩེད་འགྲན་པ་གཞོནམ་ཚུ་གིས་ཁོང་རའི་རིག་རྩལ་ཚུ་སྟོན་པའི་སྐབས་ལྟདམོ་ལྟ་མི་ཚུ་གིས་རྒྱབ་སྐྱོར་ཚུ་འབད་ཡི། ཨིན་རུང་དེ་གི་ཤུལ་ལས་ཡུ་ནའི་ཊེཌ་ལེ་ཌིས་ཀྱིས་སྐོར་ཐེངས་གཉིས་རྒྱལ་ཁ་ཐོབ་པའི་ཤུལ་མ་འགྲན་བསྡུར་དེ་ནང་ལས་ཨང་དང་པ་ཐོན་ཏེ་ཡོདཔ་ཨིན། ད་ད་ལྟོ་གི་ཐད་ཁར་ང་བཅས་རྒྱལ་ཁ་ཐོབ་པའི་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ད་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱི་ཊིམ་འདི་ཨིང་སྐད་ནང་འབད་བ་ཅིན་ཊིམ་ལགས། ང་བཅས་ཊིམ་འདི་ཏེ་ལེགས་ཤོམ་ཙང་ཙང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་ང་བཅས་གེམ་འདི་མ་རྩེ་བའི་ཧེ་མ་ལས་ར་ང་བཅས་ཀྱི་སེམས་ཁ་ལུ་ད་ང་བཅས་ཀྱིས་འབད་ཚུགས་ཟེར་བློ་སྟོབས་ཅིག་ང་བཅས་ཀྱིས་བཙུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འགྲན་བསྡུར་འདི་མ་རནམ་ཧེ་མ་ང་བཅས་ག་ཏེ་ཡང་ས་གོ་སོ་སོ་འགྱོ་སྦེ་ཏེ་ང་བཅས་སྦྱང་བ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་ཏེ་ད་ལྟོ་གྲུབ་འབྲས་ཨ་ནེམ་ཅིག་ཐོན་མི་འདི་ཨ་ནི་ཨིན་ལགས། འདི་དང་གཅིག་ཁར་ཨང་གཉིས་པ་ཐོན་མི་སྡེ་ཚན་ནང་ཡང་རྩེད་འགྲན་པ་ཚུ་ལེགས་ཤོམ་སྡོད་མི་དང་བསྟུན་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ཏེ་སྦེ་འདུག། ད་ཐག་བཅད་འགྲན་བསྡུར་ནང་ལྷོདཔ་ད་ལུ་ང་བཅས་ཀྱི་ད་རྩེད་འགྲན་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ད་ང་བཅས་ད་ཅི་ལས་བལྟ་བ་ཅིན་ང་བཅས་ཕམ་པའི་གི་སྐབས་སུ་ལུ་སེམས་མི་དགའ་ཡི་ལགས། ཨིན་དེ་ར་འབད་རུང་ད་ང་བཅས་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་ང་བཅས་རྒྱལ་ཁ་མ་ཐོབ་དེ་ར་འབད་རུང་ད་བཅའ་མར་གཏོགས་ནི་ཐོབ་མི་དེ་གིས་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་འབྲུག་བོ་ལི་བོལ་ཚོགས་པ་དང་འཁྲིལ་བ་ཅིན་རྩེད་རིགས་འདི་ཨམ་སྲུ་ཚུ་གི་ནང་འཁོད་ཡོངས་གྲགས་འགྱོཝ་མས་ཟེར་ཨིན་མས། ད་འདི་ང་བཅས་ཀྱི་རྩེད་ཐང་ཡང་ལེགས་ཤོམ་ཅིག་བཟོ་ཚར་སྦེ་ད་འདི་སྤྲོ་སྐྱིད་མི་འབུམ་གྱིས་མང་སུ་ཅིག་འོང་དོ་ཟེར་ཞུ་ནི་ལགས། འདི་མ་ཚད་ང་བཅས་ནཱ་ཨ་ནི་བཟུམ་ཊེ་ནིང་ནི་སྦེ་ཨོར་གྲའུནཌ་བུ་ཀིང་རྐྱབ་མི་འབུམ་འདི་ཚུ་མངམ་ཨིན་ཟེར་ཞུ་ནི་ལགས། ད་རེས་སྐབས་ཅིག་འབད་བ་ཅིན་ལགས། ཡར་རྒྱས་འདི་གནམ་མེད་ས་མེད་འགྱོ་སྟེ་ཡོད་ཟེར་ཞུ་ནི་ལགས། ཧེ་མ་ཆེ་བ་འདི་ད་འདི་ཨ་ཙི་མ་འདྲཝ་ཅིག་སྦེ་ར་ལྟདམོ་ལྟ་མི་འདི་ཚུ་གིས་སྦེ་ར་ཝའི་ཨ་ནི་གི་ཨ་ནི་སྦེ་བླུག་མས་མས་ཟེར་ག་ར་ཧ་ལས་ཏེ་འདུག་ཟེར་ཞུ་ནི་ལགས། མངམ་ར་ལགས། ཏེ་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་རྐྱང་གི་གསོལ་རས་དང་གཅིག་ཁར་རྒྱལ་རྟགས་དང་རྟགས་མ་ཚུ་བྱིན་ཡོདཔ་ད་ཉིནམ་གཉིས་ཀྱི་འགྲན་བསྡུར་ནང་རྫོང་ཁག་མ་འདྲཝ་ཚུ་ནང་ལས་སྡེ་ཚན་16གིས་དོ་འགྲན་འབད་ནུག། འདི་དང་གཅིག་ཁར་ཕོ་སྐྱེས་ཚུ་གི་དོན་ལུ་གནམ་བྱཱར་གྱི་འགྲན་བསྡུར་འདི་ཡང་སྡེ་ཚན་28ཀྱི་བར་ན་ཤུལ་མའི་བདུན་ཕྲག་ནང་ལས་འགོ་བཙུགས་ནི་སྦེ་གྲ་སྒྲིག་ཚུ་འབད་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལུ་ལས་རིམ་ཕུལ་ཏེ་གཅིག་ཁར་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ།